ད་ཁ་ཙ་གི་འཕྲོ་མཐུད། ད་ཁ་ཙ་ཏེ་ཇོ་རུ་འདི་གིས་གླུ་ཅིག་བཏང་ཡི་ཟེར་བཞག་ཡི་སྨོ་ལགས། སེང་ལྕམ་འདི་ལུ། ད་ནཱ་ལས་མར་གྱི་འདི་ཚུ་ག་ར་ང་བཅས་ར་སྤྱིར་བཏང་གི་ཉམས་སད་ནི་སེང་ལྕམ་འདི་གི་ཉམས་སད་ནི་བཟུམ་ཅིག། དེ་ལས་གཅིག་གི་ཁ་ཐུག་ལས་ང་བཅས་འཇིག་རྟེན་གྱི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ཕོ་འདི་གིས་ཏེ་མོ་འདི་གི་བརྟག་ཞིབ་ཅིག་དོ་བཟུམ་ཅིག་ཨིན་པས་ལགས། མོ་གི་སེམས་མནོ་བསམ་བཏང་ཐངས་ག་དེ་སྦེ་ཡོད་ག། སེམས་བརྟན་ལྷོད་ག་དེ་སྦེ་ཡོད་ག། སེམས་སྒྲིང་ལྷོད་ག་དེ་སྦེ་ཡོད་ག་ཟེར། ཨ་ནི་བཟུམ་བལྟ་ནི་གི་བརྟག་ཞིབ་ཅིག་ནི་གི་ཏེ་དེ་བཟུམ་ཅིག་ཨིན་པས། དེ་ལས་མོ་གི་ཚེ་ཧེ་མ་གི་བག་ཆགས་འདི་ཚུ་སད་ནི་གི་ད་ཨ་ནི་བཟུམ་ཙང་ཙང་ཨིན་པས་ལགས། སྐྱབས་དཀོན་མཆོག་གསུམ་ལ་གསོལ་བ་འདེབས་ཟེར། ད་ས་འདི་སྦས་ལུང་དུར་ཚོགས་ཟེར་མི་འདི་གི་ཏེ་ས་གོ་ནང་ཨིན་ཟེར་ཨིན་པས་ལགས། ད་མི་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་འགོག་བཟའ་ལྷ་མོའི་གི་བུ་ཏེ་ཇོ་རུ་ཟེར་མི་འདི་ཨིན་ཟེར། སངས་རྒྱས་སྟོང་གི་ཐུགས་སྲས་ཟེར་སླབ་རུང་ང་ཨིན། རིགས་གསུམ་རྒྱལ་པོའི་སྤྲུལ་པ་ཨིན་ཟེར་སླབ་རུང་བཏུབ་ཟེར་སླབ་མས་ལགས། དོན་དུ་ང་ར་ད་རེས་སྨུག་པོ་གདོང་གི་རིགས་རྒྱུད་ལུ་སྨུག་པོ་གདོང་གི་རྒྱུད་པ་སྦེ་ཨ་ནི་ལུ་སྐྱེ་དགོ་གི་མི་ཅིག་ཨིན་ཟེར་སླབ་མས། ད་ནཱ་ཉན་ད་ཟེར་སླབ་མས། ཏེ་གཏམ་ལོ་རྒྱུས་འདྲ་མ་འདྲ་ཏེ་དེ་སྦེ་སླབ་ནི་ཡོད་ཟེར་སླབ་མས། ད་ང་ས་གོ་རྨ་མེད་འདྲེ་དང་སྲིནམོ་ཁ་བཏགས་སྡོད་སའི་གི་ཕ་ཡུལ་ནང་ལུ་ང་ཇོ་རུ་འདི་གིས་ས་གོ་གནས་ས་བཟུང་སྟེ་གི་སྦེ་ས་གོ་བཟུང་སྟེ་གི་སྦེ་གནས་བཅའ་སྡོདཔ་ཨིན་ཟེར་སླབ་མས་ལགས། ང་ཇོ་རུ་སྡོད་པའི་སྡོད་ཐངས་མ་ཤེས་བཟུམ་ཅིག་འབད་བ་ཅིན་ཁྲིག་ཁྲི་སྐབས་སྤྲུལ་པ་སྟོན་ཏེ་གི་སྦེ་སྤྲུལ་པ་གི་ངང་ལུ་སྦེ་སྡོདཔ་ཨིན་སྨ་རེ་ཟེར་སླབ་མས། ཁྲིག་ཁྲི་སྐབས་སྒྱུ་མ་སྟོན་ཏེ་གི་སྦེ་སྒྱུ་མ་རྐྱབ་སྟེ་གི་སྦེ་ཏེ་སྡོདཔ་ཨིན་ཟེར། ཁྲིག་ཁྲི་སྐབས་རྩེདམོ་རྩེ་སྟེ་གི་སྦེ་སྡོདཔ་ཨིན་ཟེར། ཏེ་ངེ་གི་རང་བཞིན་འདི་དེ་དང་དེ་ཨིན་ཟེར་ཅིག་ག་ནི་མེད། ཨ་ནི་ཇོ་རུ་ངེ་གི་ལུགས་སྲོལ་ཇོ་རུ་ངེ་གི་སྡོད་ཐངས་ཨིན་སྨ་རེ་ཟེར་སླབ་མས་ལགས། ད་འཕོ་བ་རྐྱབ་ཨིན་ཟེར། ཨ་ནི་གི་འཕོ་བ་རྐྱབ་ད་ལུ་མི་གཞན་ལུ་འཕོ་བ་རྐྱབ་ཨིན་ཟེརཝ་ད་ལུ་འཕོ་བ་རྐྱབ་པའི་གི་བླ་མ་འདི་ལུ་དེ་ལས་རང་གི་སེམས་ལུ་རང་ལུ་རང་དབང་མ་ཐོབ་བཟུམ་ཅིག་འབད་བ་ཅིན་གཞན་གྱི་སེམས་འདི་ལུ་རང་དབང་བཟུང་སྟེ་གི་སྦེ་རྣམ་ཤེས་འདི་ཡར་སྤར་བཏང་ནི་ཟེརཝ་ད་ལུ་དེ་དགོད་བྲ་བའི་གཞི་ར་ཨིན་ཟེར་མས། འཁྲུལ་པའི་རྟོག་པ་ར་ཨིན་པས་སྨ་རེ་ཟེར་སླབ་མས་ལགས། ད་དེ་ལས་སེང་ལྕམ་འདི་ལུ་སླབ་མས། ད་ཁྱོད་ཁྱོད་རའི་གི་སེམས་ཡང་ཏིང་ཏིང་ཅིག་མིན་འདུག་པ། ཁྱོད་རའི་གི་སེམས་ཡང་ཁྱོད་རའི་གིས་བདག་འཛིན་འབད་མི་ཚུགས་པར་རོགས་ཀྱི་སེམས་ཀྱི་ཐོག་ལུ་ཁྱོད་ཀྱིས་འཕོ་བ་རྐྱབ་ཨིན་ཟེར་སྡོད་མི་སྨོ་ཟེར། ང་དེ་མི་གི་དགོད་བྲ་མི་བྲ་བས་ཟེར་སླབ་མས་ལགས། དོན་དག་འདི་ད་ཁྱོད་གནམ་མེད་ས་མེད་ཁྱོད་ར་ཕམ་བཟང་པོའི་གི་བུ་གཞི་ཨིན་ཟེར། ཕམ་གནམ་མེད་ས་མེད་ཕྱུགཔོ་གི་ཨ་ལུ་ཨིན་ཟེར། ཨ་ནི་སྦེ་ཕམ་གྱི་རིགས་ཀྱི་ང་རྒྱལ། ཁྱོད་རའི་གི་རྒྱུ་ནོར་ལོངས་སྤྱོད་ཀྱི་ང་རྒྱལ། དེ་ལས་གནམ་མེད་ས་མེད་རིགས་མཐོ་དྲགས་ཨིན་ཟེར། གཟུགས་གཞི་ལེགས་དྲགས་ཨིན་ཟེར། ངོ་རིས་འཇའ་རིསམོ་ཨིན་ཟེར། ལོ་གཞོནམ་ཨིན་ཟེར། ཨ་ནི་བཟུམ་ལུ་ངོམ། དེ་ལས་གསེར་དངུལ་གཡུ་བྱུ་རུ་མུ་ཏིག་ལ་སོགས་པའི་རྒྱན་ཆ། དེ་ལས་ཨ་ནི་གསུམ་ཁྱོད་ཁྱོད་ར་ད་ངོམ་སྡོད་མི་ཟེར་མས། ཇོ་རུ་ངེ་གི་མནོ་བསམ་བཏང་ཐངས་ལུ་བཟུམ་ཅིག་དེ་ཚུ་རྩེདམོ་བཟུམ་ཅིག་སྦེ་མཐོང་མས་ཟེར་མས། སྙིང་པོ་ག་ནི་མེད། རྒྱུ་ནོར་ལོངས་སྤྱོད་ཨིན་ལོ། གཟུགས་དང་ལང་ཚོ་ཨིན་ལོ་ཟེར་མི་འདི་ཚུ་ཇོ་རུ་ང་གིས་བལྟཝ་ད་འདི་རྩེདམོ་བཟུམ་སྦེ་མཐོང་མས་སྨ་རེ་ཟེར་སླབ་མས་ལགས། དེ་ལས་འདི་ཁྱོད་ཀྱིས་སླབ་ཚེ་ག་ཅི་ལོ་ཨ་ནི་བཟུམ་སྦེ་ག་ཅི་ལོ་དོ་རུང་ཁྱོད་ཀྱིས་སྡུག་བསྔལ་མྱོང་སྟེ་གི་སྦེ་དེ་སྦེ་སྡོདཔ་འདི་རང་གི་སྲོག་འདི་རང་གི་ཆུ་ནང་ལུ་བཀོ་སྟེ་གི་སྦེ་ད་ཨ་ནི་སྦེ་བཏང་ད་པ་ཅིན་ཏེ་བདེ་བ་ཨིན་པས་ཟེར། བདེ་བ་ག་ལས་ཏེ་ཁྱད་དུ་འཕགས་པས་ཟེར་ཨ་ནི་སྦེ་སླབ་སྡོད་མས་ཟེར་སླབ་མས། ཏེ་རང་འདི་ག་ཅི་ལོ་བུམོ་ཁྱོད་ར་མནོ་བསམ་བཏང་མ་ཤེས་པའི་གི་ལོ་རྒྱུས་བཟུམ་ཅིག་ཨིན་མས་ཟེར་སླབ་བཟུམ་ཅིག་མས་ལགས། ཁྱོད་ཀྱིས་ཨ་ནི་སྦེ་བལྟཝ་ད་ལུ་ཁྱོད་རའི་གི་སེམས་ལུ་ཁྱོད་རའི་གི་སྲོག་ལུ་ཡང་ཕངས་པ་མེད་པར་སྦེ་ཁྱོད་རའི་གི་སྲོག་དེ་ཁྱོད་རའི་གིས་གཅེས་འོང་མི་འདི་ལུ་བལྟ་བ་ཅིན་ ཁྱོད་ཡང་ལྟ་བ་གིས་ར་ལྟ་སྒོམ་སྤྱོད་པ་ཟེར་མི་འདི་གིས་ནི་ལྟ་བ་འདི་གིས་ར་ཕུ་ཐག་ཆོད་ཆོདཔ་ཨིན་ན་ཟེར། དེ་ལས་སྲོག་འདི་ཆུ་ལུང་ལུ་བཅད་ནི་ཟེར། ཨ་ནི་ཚུ་ལུ་དོ་རུང་རང་སྲོག་རང་གིས་བཅད་ནི་ཟེར་མི་འདི་ཡང་ཁྱོད་སྒོམ་རྐྱབ་སྟེ་གི་སྦེ་སྒོམ་གྱི་བཙན་ས་འདི་ཟིན་ར་ཟིན་ད་སྟེ་གི་སྦེ་ཁྱོད་སྲོག་དང་ལུས་ལུ་སྙིང་པོ་མེདཔ་ཨིནམ་ཁྱོད་ཀྱིས་ཧ་གོ་ཆོག་ཨིན་ན་ཟེར། ཡང་ཅིན་མ་ཅིན་ཁྱོད་ཨ་ནི་གོ་ལ་དཀརཔོ་འདི་གི་མགུ་ཏོ་སྤུར་སྡོད་མི་འདི་སྤྱོད་པ་གི་ཁ་ཐུག་ལས་སྦེ་འཁོར་འདས་ཤན་ཕྱེ་ཚུགས་པའི་གི་རྟགས་ཨ་ནི་ཚུ་ཁྱོད་ལུ་ཚངམ་ཨིན་ན་ཟེར། ང་ལྟཝ་ད་ལུ་ཁྱོད་ལུ་ཨ་ནི་སྦེ་ཚང་དོ་བཟུམ་ཅིག་འདུག་ཟེར། ཁྱོད་ཆ་ར་གི་སྲོག་ལས་ཕངས་ཏེ་མིན་འདུག་པ་སྨོ་ཟེར་སླབ་མས། དེ་ར་མ་ཚད་ཁྱོད་ཡ་ང་ཤི་སོང་རུང་ཁྱད་མེད། ད་འབྲུག་མོ་ཁྱོད་ཀྱིས་གླིང་ལུ་ལོག་སོང་སྨ་རེ་ཟེར། གླིང་ལུ་ལྷོད་སུ་འབད་ར་འབད་ཟེར་སླབ་མི་འདི་ང་གིས་ལྟཝ་ད་ལུ་ཁྱོད་ཀྱི་སེམས་ཁ་ལུ་ཞེན་ཆགས་མ་པ་ལས་ར་མེད་པར་ཞེན་ཆགས་འདི་ཚུ་འབད་དེ་གི་སྐྱེས་པའི་གི་རྟགས་མཚན་ཨིན་པས་ཟེར་སླབ་མས། དེ་སྦེ་ར་ཨིན་ན་ཟེར། དེ་ལས་འདི་ར་མ་ཚད་ལས་ང་མི་མ་ཤིཝ་ལས་རྡོ་ཁ་གི་རྡོ་གིས་མནན། དེ་ལས་མི་མ་ཤི་སོངམ་ད་ལུ་མར་ལས་གསོན་མི་ཟེར། དེ་ལས་འདི་ཤི་མི་གི་རོ་གི་མིག་ཏོ་ཨ་ནི་སྦེ་བལྟ་མི་འདི་ལུ་ཐལཝ་བླུགས་འབད་མི་འདི་ཁྱོད་མ་པ་བསམ་པ་འདི་གླིང་དཀར་སྟོད་ལུ་བཀག་ཡི་གི་རྟགས་ཅིག་ཨིན་པས་སྨོ་ཟེར། ཏེ་ཁྱོད་ར་གིས་ཨ་ནི་འདི་ཚུ་སླབ་མི་འདི་བདེན་པས་ཟེར་སླབ་མས་ཁྱོད། ད་ཁྱོད་ར་གིས་འབད་མི་གི་བདེན་གཏམ་དེ་ལས་འདི་འབད་མི་འདི་ཚུ་ལེགས་ཤོམ་འབད་མི་འདི་ཚུ་ང་གླིང་དཀར་སྟོད་ལུ་ཨ་ནི་སྦེ་ར་བཤད་པ་རྐྱབ་ནི་ཨིན་སྨ་རེ་ཟེར་སླབ་མས་ལགས། དེ་ལས་དོ་རུང་ནཱ་ལས་མར་དཔེ་ཅིག་བཞག་མས་ད། ས་གཞི་གི་ལས་སྐྱེས་པའི་ལོ་ཐོག་དེ་ལས་འདི་གི་ལུ་ཆགས་པའི་གི་དེ་ལས་སྤང་ཧོ་ཤུ་ཤུ། དེ་ལས་དེ་ནང་ལས་སྐྱེས་ཡི་གི་མེ་ཏོག་ཨ་ནི་གསུམ་འདི་དུས་སྟབས་གཅིག་སྦེ་འོངམ་ད་ལུ་དེ་ལས་འདི་དེ་ནང་ཁོང་མི་གི་ལྟར་དུ་སེམས་ཅན་འདི་ཚུ་གིས་དེ་ལས་འདི་ཟཝ་ཨིན་པས་ཟེར་སླབ་མས། ད་ཨ་ནཱ་ལས་རྩྭ་ཟ། མེ་ཏོག་ལུས། དེ་ལས་སྤང་མེདཔ་མ་བཏང་པར་ད་ཨ་ནི་སྦེ་ཅིག་ལུས་པ་ཅིན་ཏེ་རང་རང་སོ་སོ་གི་ཁེབ་ས་ཨིན་ཟེར་མས། གསུམ་ཆ་ར་སྟབས་གཅིག་སྦེ་ཟ་ད་པ་ཅིན་འགྱོད་པ་མེད་ཟེར་སླབ་མས། ཏེ་གཅིག་ལུ་ཁེ་བྱུང་གཅིག་ལུ་ཕམ་བྱུང་གཅིག་ཟ་གཅིག་མ་ཟ་བར་བཞག་པ་ཅིན་རང་རང་སོ་སོ་གི་སྙིང་གི་ལས་ར་ཨིན་ཟེར་སླབ་མས་ལགས། དོ་རུང་དེ་ར་བཟུམ་སྦེ་རོ་རབ་བྱུང་ཤཝ་གི་མགུ་ཏོ་ཁར་ཡོད་ཟེར་མས། གླ་རྩི་འདི་གླཝ་གི་ལུས་ལུ་ཡོད་ཟེར་སླབ་མས། དེ་ལས་འདི་གཟུགས་ཁ་གི་སྤུ་རིས་འཇའ་ཆི་ཆི་སྦེ་ཨ་ནི་ཡོད་མི་འདི་རི་ཁ་གི་དེ་ལས་འདི་ཝམ་དང་དེ་ལས་འདི་རི་ཁ་གི་སྤྱང་ཀི་ཆ་ཁྱབ་ལུ་ཡོད་ཟེར་སླབ་མས་ལགས། ད་ཨ་ནི་སྦེ་འཛོམས་སྡོད་མི་འདི་ཚུ་རི་དྭགས་འདི་ཚུ་སྤུ་དང་འདི་ཚུ་གི་དོན་དག་ལུ་བསད། དེ་ལས་ག་ཅི་ལོ་གླཝ་འདི་ཚུ་གླ་རྩི་གི་དོན་དག་ལུ། དེ་ལས་ཤཝ་འདི་ཚུ་རོ་ར་ཅུ་དང་ཨ་ནི་ཚུ་གི་དོན་དག་ལུ་སྦེ་རྔོན་པ་ཤ་རོགསཔ་འདི་ཚུ་གིས་བསད་པས་ཟེར་སླབ་མས་ལགས། ག་དེམ་ཅིག་སྦེ་མ་བསད་པར་ལུས་པ་ཅིན་ཏེ་གཉིས་ཆ་ར་སྐྱིད་ཟེར་སླབ་མས། སེམས་ཅན་འདི་ཚུ་ཤི་མི་དགོ་པར་སྐྱིད། དེ་ལས་ཤ་རོགསཔ་འདི་ཚུ་ཚེ་ཕྱི་མ་དམྱལ་བ་འགྱོ་མི་དགོ་པར་སྐྱིད་པས་ཟེར་སླབ་མས། ད་གསུམ་ཆ་ར་ཤི་སོཔ་བཟུམ་ཅིག་འབད་བ་ཅིན་འགྱོད་པ་མེད་ཟེར་སླབ་མས། གཅིག་ཤི་གཅིག་མ་ཤི་བར་སྡོད་པ་ཅིན་སྙིང་གི་ལས་ར་ཨིན་ཟེར། ད་ཨ་ནི་བཟུམ་སྦེ་ཏེ་དཔེ་བཞགཔ་ཨིན་པས་ལགས། དེ་ལས་ཏེ་འབད་ནི་བཅའ་ནི་ཨ་ནི་འདི་ཚུ་མནོ་བསམ་བཏང་ནི་མང་དྲགས་རྒྱུ་ཚ་དྲགས་ཨ་ནི་ག་ར་སེང་ལྕམ་ཁྱོད་ལུ་འདུག་ཟེར་སླབ་མས་ལགས། ད་གླིང་ལུ་ཁྱོད་ཀྱི་འབད་བཞག་བཅའ་བཞག་འདི་ཚུ་ག་ར་ཤེས་ནི་འདི་ཇོ་རུ་ངེ་གི་ཁ་ལུ་ཡོད་སྨ་རེ་ཟེར་སླབ་མས་ལགས། ད་ཁྱོད་དང་ང་མནོ་བསམ་བཏང་ཐངས་དང་འབད་བཞག་བཅའ་བཞག་མ་འདྲཝ་འདི་རང་རང་སོ་སོ་གི་སེམས་ཁ་ལུ་མནོ་བསམ་བཏང་ཐངས་སོ་སོ་ཡོད་པའི་གི་རྟགས་ཨིན་པས་ཟེར་སླབ་མས། ཨ་ནི་འདི་ང་གིས་གཏམ་འདི་ཚུ་མ་གསང་པར་སྦ་ས་ག་ནི་མེད་པར་སྦེ་གླིང་ལུ་བཤད་ནི་ཨིན་སྨ་རེ་ཟེར་སླབ་མས། ད་ང་གཏམ་དང་ལོ་རྒྱུས་འདི་ཚུ་བཤད་པའི་གི་སྐབས་ལུ་ཕན་པ་ཡང་མེད་གནོད་པ་ཡང་མེད་པ་ཅིན་ང་བཅས་ར་གཉིས་ཆ་ར་དགའ་ཟེར་སླབ་མས། ང་གིས་ཁྱོད་ཀྱི་སྐོར་ལས་བཤད། དེ་ལས་ཕར་སླབ་ད་ལུ་ཁྱོད་ལུ་ངེ་གི་བློ་འདི་ལུ་བརྟེན་ཏེ་གི་སྦེ་དགའ་བ་ཡང་མ་བྱུང་། དེ་ལས་སྐྱོ་བ་ཡང་མ་བྱུང་ཕན་པ་ཡང་མ་བྱུང་གནོད་པ་མ་བྱུང་བ་ཅིན་ཁྱོད་དང་ང་གཉིས་ཆ་ར་སྐྱིད་པས་ཟེར་སླབ་མས། དེ་ལས་གཉིས་ཆ་ར་ལུ་སྟབས་མ་བདེཝ་བྱུང་བ་ཅིན་དེ་ལས་ཏེ་འགྱོད་པ་སྐྱེ་གཞི་ར་ཨིན་ཟེར་སླབ་མས། སྟབས་མ་བདེཝ་མ་བྱུང་བ་ཅིན་འགྱོད་པ་སྐྱེ་དགོཔ་མེད་ཟེར་སླབ་མས། གཅིག་ལུ་སྟབས་བདེ་ཐོན་གཅིག་ལུ་མ་བདེཝ་ཐོན་པ་ཅིན་ཚེ་ཧེ་མ་གི་ལས་ཨིན་སྨ་རེ་ཟེར་སླབ་མས། དེ་ཨིན་ན་མེན་ན་སེང་ལྕམ་ཁྱོད་ར་མནོ་བསམ་བཏང་ད་ཟེར་སླབ་མས། ད་ཁྱོད་ཀྱིས་ང་ལུ་སླབ་ཨིན་པས་ཟེར་སླབ་མས། དེ་བཟུམ་མའི་གི་ལོ་རྒྱུས་ངེ་གི་སེམས་ཁ་ལུ་སྡུག་བསྔལ་དང་གནོད་པ་བཀལ་ནི་གི་ལོ་རྒྱུས་དེ་ལས་ང་བཅས་གཉིས་ཀྱི་བར་ན་ཀོ་ལུ་ཁ་འཐབ་ཚིག་འཐབ་འབད་ནི་འདི་རྩ་ལས་མི་དགའ་ཟེར། ཏེ་དེ་སྦེ་མ་དགའཝ་བཟུམ་ཅིག་འབད་བ་ཅིན་ཏེ་ཁྱོད་ཀྱི་འབད་བཞག་རྔམ་ཏོག་ཏོ་འདི་བཞག་དགོ་པས་སྨ་རེ་ཟེར། ད་ཡང་ཅིན་མ་ཅིན་ད་ང་གིས་ཁྱོད་ཀྱི་བློ་ཅིག་ཆ་ཚང་སྦེ་གླིང་དཀར་སྟོད་ལུ་བཤད་ནི་ཨིན། མ་བཤད་པར་བཞག་དགོཔ་བཟུམ་ཅིག་འབད་བ་ཅིན་ཁ་ཙ་ཁ་ཉིནམ་ང་སླབ་ཅི། དོ་རུང་ཚར་གཅིག་སླབ་གེ་ཟེར་སླབ་མས། ཁྱོད་ཀྱི་ཕ་གི་ཁྱོད་ཀྱི་ཨ་པ་གི་རྒྱུ་ནོར་ལོངས་སྤྱོད་ཀྱི་བང་མཛོད་ནང་ལུ་ཏེ་ཨ་ནི་གི་གཡང་གི་རྟེན་བཟུམ་སྦེ་གསེར་གྱི་སྒ་ཡང་འདུག་ཟེར་མས། གསེར་གྱི་སྒ་ཆ་རིང་པོ་དགུ་གིས་སྦེ་བསྐོར་ཏེ་ཡོད་མི་གི་ཨ་ནི་བར་གཉན་གྱི་དེ་ལས་གཡུས་ཁ་ལས་འོང་མི་གི་རྒྱུ་ནོར་ལོངས་སྤྱོད་ཨིན་པས་ཟེར་སླབ་མས། ད་རྟ་གི་དེ་ལས་སྒ་རྟ་གི་ཆགས་སྲིད་ཀྱི་བླ་ནི་ར་ཨིན་པས་ཟེར་སླབ་མས་ལགས། དེ་ལས་དེ་གི་དེ་ལས་དེ་གདན་ཤ་སྟེ་བཟུམ་སྦེ་བལ་ཏེ་སྨེ་བ་གྲུ་བཞི་ཟེར་ཨ་ནི་འདུག་ཟེར་མས། དེ་མ་དྲོས་ཀླུ་ཡི་འོ་ཀླུ་ཡི་གི་རྒྱུ་ནོར་ལོངས་སྤྱོད་ཨིན་པས་ཟེར་སླབ་མས། ཨ་ནི་གཡང་དཀར་ལུག་གི་བླ་ནི་ཨིན་པས། ཨ་ནི་འདི་ཁྱོད་ནི་འདི་རྟ་གི་གདན་དང་རྟ་གི་སྒ་ཆ་ཨིན་པས། ཨ་ནི་ཕར་ལུ་འདུག་ཟེར་སླབ་མས། བང་མཛོད་ནང་བསྡམས་ཏེ་ར་བཞགཔ་ཨིན་པས། ཏེ་འདི་ང་ལུ་དགོ་པའི་གི་ཅ་ལ་ཅིག་ཨིན་པས་ཟེར་མས། ང་ལུ་རྟ་ཡོད་ས་ཅི་རུང་ར་རྟ་ལུ་སྒ་ཆ་མིན་འདུག། རྟ་ལུ་གདན་མིན་འདུག་ཟེར་སླབ་མས། དེ་འབད་ནི་འདི་གིས་རྟ་རྒྱུག་བཏང་མི་གི་སྐབས་ལུ་ཏེ་རྟ་ལུ་སྒ་ཆ་དང་རྟ་ལུ་གདན་མེད་པར་ཏེ་མེད་ཐབས་རྩ་དང་སྤུ་ལས་ར་མེད་ཨིན་ཟེར། དེ་འབད་ནི་འདི་གིས་ཁྱོད་ར་ཨ་ནི་གཉིསཔོ་འདི་ང་ལུ་བྱིན་ད་བཟུམ་ཅིག་འབད་བ་ཅིན་དེ་ལས་ཏེ་ང་ཇོ་རུ་འདི་གིས་སྤྲུལ་པ་འདྲ་མ་འདྲ་མི་སྟོན། ཏེ་ཁྱོད་ལུ་འབད་བཞག་འདྲ་མ་འདྲ་མི་འབད། ཁྱོད་ལུ་སེམས་ཁ་ལུ་སྡུག་བསྔལ་འདྲ་མ་འདྲ་རྩ་དང་སྤུ་ལས་མི་བཀལ། དེ་ལས་ང་བཅས་གཉིས་གཅིག་ཁར་སྦེ་གོ་ལེ་གོ་ལེ་སྦེ་གླིང་ལུ་འགྱོ་གེ་ཟེར། དེ་ར་མ་ཚད་གླིང་ལུ་ལྷོད་རུང་དེ་ལས་ང་ཇོ་རུ་གིས་དེ་ལས་ཏེ་ཁ་ལས་མར་གཏམ་གང་བྱུང་མང་བྱུང་ལེ་ཤ་མི་སླབ་པར་སྦེ་ཁ་ཉུང་དྲགས་སྦེ་ཁྱོད་ཀྱི་སྐུ་ལས་ཏེ་ང་མ་པ་ལས་ར་མི་སླབ་ཟེར། ད་ཨ་ནི་རྟ་གི་སྒ་འདི་དང་རྟ་གི་གདན་འདི་ང་ལུ་བྱིན་ནི་ཨིན་ན། ཁྱོད་ར་གི་ལོ་རྒྱུས་འདི་སྦ་གསང་མེད་པར་གླིང་ལུ་སླབ་བཅུག་ནི་ཨིན་ན། ཨ་ནི་གཉིས་གདམ་ཁ་རྐྱབ། ཏེ་ཁྱོད་སེང་ལྕམ་ཁྱོད་ཀྱི་སེམས་ཁར་ཨ་ནི་བཞག་སྨ་རེ་ཟེར་ཇོ་རུ་འདི་གིས་ཨ་ནི་གསུངམ་ད་ལུ་སེང་ལྕམ་འདི་མནོ་བསམ་བཏང་ཡི་ཟེར་སླབ་མས། ཨའུ་ཇོ་རུ་འདི་ཤི་ནི་ཟེར་བ་མིན་འདུག། ཁོ་སྤྲུལ་པ་གི་མི་ཅིག་ར་ཐད་རི་བ་རི་ཨིན་མས། ཏེ་ག་དེ་སྦེ་འབད་རུང་ཁོ་ཤི་མི་ཟེར་བ་མིན་འདུག། ད་ཁོ་སྤྲུལ་པ་གི་མི་ཅིག་ཐད་རི་བ་རི་ཨིན་པས་ཟེར། ག་དེ་སྦེ་སླབ་རུང་ཁོ་གིས་ཉན་ཁོམ་ཡང་མིན་འདུག་ཟེར། ད་དེ་ར་མ་ཚད་ཁོ་མ་ཤི་བར་སྟེང་དེ་ར་སྡོད་ནི་ཨིན་པས། ཁོ་གིས་གླིང་ལུ་ལྷོདཔ་ད་ལུ་ངེ་གི་ལོ་རྒྱུས་འདི་ཚུ་ཁོ་གིས་སླབ་སྟེ་གི་སྦེ་ངེ་གི་བློ་འདི་ཕྱི་དང་ད་སྦེ་ཁོ་གིས་བཙོང་ནི་ཉེན་ཁ་འདུག། ད་ཕ་མ་ལུ་སླབ་སྟེ་གི་སྦེ་བྱིན་རུང་ཁོ་ལུ་ཐད་རི་བ་རི་ར་བྱིན་ནི་སྦེ་ག་དེམ་ཅིག་སྦེ་མ་བྱིན་རུང་ཡང་ཐབས་དང་གནས་སྐབས་བསྟུན་ཡང་ཨརཝ་རྐུ་སྟེ་ར་ཨིན་རུང་ར་ཁོ་ལུ་ཏེ་བྱིན་ར་བྱིན་ནི་ཨིན་ཟེར་མེད་ཐབས་མེད་ཟེར་མནོ་བསམ་བཏང་སྦེ་སེམས་ཁ་ལས་མནོ་བསམ་བཏང་ཁ་ལས་ཏེ་ང་གིས་ཁྱོད་ལུ་ཕུལ་ནི་སྨོ་ཁྱོད་ལུ་བྱིན་ནི་སྨོ་ཟེར་ཏེ་ཨ་ནི་སྦེ་ཁས་བླངས་སྦེ་འབད་ཞིནམ་དེ་ལས་དོ་རུང་ཁོང་གཉིས་ནཱ་ལས་སྦེ་རིམ་པ་བཞིན་དུ་ཡར་འོངམ་ད་ལུ་ཁ་ཙ་ཁ་ཉིནམ་སེང་ལྕམ་འདི་མར་ལས་མོ་ར་རྐྱངམ་ཅིག་འོངམ་ད་ལུ་ད་ཨ་ནི་བྱི་ལ་ཟེར་མི་འདི་གི་ལ་འདི་ཁ་ལུ་དེ་ལས་ཏེ་ཇོ་རུ་གི་སྤྲུལ་པ་ཨིན་མི་སྨོ། ཨིན་ནི་འདི་ཨ་ནི་ནང་ལུ་ཏེ་རྒྱ་གར་གྱི་བློན་པོ་བེ་དཀར་ཟེར་མི་ཅིག་ལུ་སྤྲུལ་ཏེ་གི་སྦེ་དེ་ལས་ཏེ་སེང་ལྕམ་དང་གཅིག་ཁར་ཕྱད། དེ་ལས་སེང་ལྕམ་དང་ཁོང་གཉིས་དེ་ནང་གཏམ་དང་ལོ་རྒྱུས་ཕར་ཚུར་སླབ་སྟེ་གི་སྦེ་དེ་ལས་གཅིག་གིས་གཅིག་ལུ་སེམས་དགའ། ཏེ་ད་ཨ་ནི་ནང་ལུ་དེ་ལས་ཏེ་ལོག་སྟེ་གི་སྦེ་ཡར་ལས་ལོགཔ་ད་ལུ་ས་གོ་འདི་ནང་ཕྱད་ཞིནམ་སྦེ་དེ་ལས་ཁོང་གཉིས་མཉམ་དུ་སྡོད་ནི་གི་ལོ་རྒྱུས་སྦེ་དེ་གི་རྟེན་བཟུམ་ཅིག་སྦེ་དེ་ལས་ཏེ་སེང་ལྕམ་འདི་གིས་དེ་ལས་ཁ་དར་དཀརཔོ་ཅིག་མདུད་པ་བཏབ་སྦེ་ཨ་ནི་རྒྱ་གར་གྱི་བློན་པོ་བེ་དཀར་ཟེར་མི་འདི་ལུ་སྤྲོད་ཅི་པ་སྨོ་ལགས། ཏེ་ཨ་ནི་ཁ་ལུ་ཕྱད་ནི་གི་ས་གོ་འདི་ནང་ལུ་ཏེ་ད་ཨ་ནི་ང་བཅས་ར་བུམོ་འདི་ཚུ་གི་སེམས་ཁར་བཞག་དགོ་མི་གི་བསླབ་བྱ་ཨིན་ཟེར་སླབ་མས། བུམོ་རང་གི་སེམས་འདི་ཚར་གཅིག་བདག་འཛིན་འབད་མ་ཚུགས་པར་ད་ཨ་ནི་སྦེ་ཕོ་མཐོང་ཚད་ཕོ་ཡོད་ཚད་དང་གཅིག་ཁར་འབྲེལ་བ་འཐབ། ཨ་ནི་བཟུམ་སྦེ་འབད་བ་ཅིན་ཏེ་དེ་གི་མཇུག་ནམ་མཇུག་ལུ་རང་ལུ་བརྟན་ཏོག་ཏོ་ཅིག་དང་ཁེབ་སང་ཅིག་དང་ལེགས་ཤོམ་ཅིག་རྩ་ལས་མི་འབྱུང་བར་ད་ཨ་ནི་བཟུམ་གྱི་སྟབས་མ་བདེཝ་ལེ་ཤ་ཐོན་མི་ཨིན་ཟེར་མས། ཕར་ཕར་ཁ་ཟེར་ཚུར་ཚུར་གཅིག་ཁར་སྡོད་ནི་ཨིན་ཟེར་ཨ་ནི་བཟུམ་སླབ་ནི་འདི་ལེགས་ཤོམ་ཅིག་མེན་ཟེར་སླབ་མས་བུམོ་འདི་ཚུ་ལུ། ད་ཨ་ནི་གི་དཔེ་སྟོནམ་ཨིན་པས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་གི་ས་གོ་འདི་ནང་ལུ་ཁོང་གཉིས་ཕྱད་ནི་ཨིན་ཟེར་དུས་ཚོད་བཏབ་བཞག་ཅི་པ་སྨོ་ལགས། ད་ཨ་ནི་ནང་ལྷོདཔ་ད་ལུ་དེ་ལས་ཏེ་ཇོ་རུ་འདི་གིས་ཏེ་དོ་རུང་སེང་ལྕམ་གྱི་དེ་ལས་ཏེ་བློ་བཀུག་ནི་བཟུམ་སེང་ལྕམ་གྱི་སེམས་འདི་ཚུ་བརྟག་ཞིབ་དཔྱད་ནི་གི་དོན་དག་ལུ་ཏེ་ཁོ་གིས་ག་དེ་སྦེ་འབད་འོང་ག་ཟེར་བལྟ་ནི་གི་དོན་དག་ལུ་ས་ ས་གོ་ཨ་ནི་ནང་ལྷོདཔ་ད་ལུ་ཏེ་ཨ་ཙི་ཙི་སྐུ་ངལ་གནང་སྟེ་གི་སྦེ་སྡོད་ཅི་ཟེར་མས། ཡ་ཞེ་ཆེན་མ་འུ་སྡུག་ཤིག་ཨ་ཙི་ཙི་ངལ་འཚོ་ཤིག་ཟེར། ཏེ་ཨ་ནི་སྦེ་ངལ་འཚོ་སྡོདཔ་ད་འབད་བ་ཅིན་དེ་ལས་ཕར་ལས་ཚུར་བལྟ་སྟེ་གི་སྦེ་ས་ཁ་ལས་ཚུར་ཏེ་བྱི་ཙི་ཨིན་ན་ཨ་ནི་རི་བོང་ཨིན་ན་མ་ཤེས། ཨ་ནི་བཟུམ་ཅིག་འདུག་ལགས། གྲྭ་པ་ཟེར་མི་ཅིག། ཨ་ནི་ལེ་ཤ་ཅིག་ར་སྐད་ཙིག་ཙིག་ཙར་ཙིར་བཏང་རྐྱབ་སྟེ་གི་སྦེ་ལེ་ཤ་རྒྱུག་ཐོན་ཡི་ཟེར་མས། ཨ་ནི་སྤང་ནང་ལུ་གི་སྡོད་མི་སེམས་ཅན་ཅིག་ཨིན་པས། ཏེ་ཨ་ནི་སྦེ་སྡོད་དོ་ར་འབད་བ་ཅིན་ཡུདཔ་ཅིག་ཁར་འབད་བ་ཅིན་དོ་རུང་དེ་གི་གྲལ་ཁ་ལས་རི་བོང་དཀརཔོ་ཅིག་ཨ་ཙི་ཙི་གཞན་མི་འདི་ཚུ་གཟུགས་སྦོམ་སུ་ཅིག་འབད་མི་ཅིག་གིས་དེ་ལས་ཏེ་ཧེ་མ་སེང་ལྕམ་གྱིས་བློན་པོ་བེ་དཀར་འདི་ལུ་བདུད་བྷེ་བཏབ་སྦེ་བྱིན་མི་གི་དར་དཀརཔོ་འདི་ཁོ་གིས་སེ་གོལ་རྐྱབ་སྦེ་འབད་ཞིནམ་དེ་ལས་ཏེ་ཇོ་རུ་གི་སྐུ་མདུན་ལུ་ཐོན་འབད་ཞིནམ་ཏེ་ཁོ་གིས་ཇོ་རུ་འདི་ལུ་གླུ་ཅིག་དེ་སྦེ་བཏངམ་ཨིན་པས་ཟེར་ཨིན་པས་ལགས། ཨ་ནི་སེམས་ཅན་འདི་གིས་ག་དེ་སྦེ་བཏང་ནུག་ཟེར་བ་ཅིན་གླུ་འདི། ས་འདི་རྨ་ཡུལ་བྱེ་མའི་ལ་མདུན་ཟེར་མི་འདི་ཁར་ཨིན་ཟེར། ཏེ་ང་འདྲ་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ཨ་ཐུར་དགའ་བ་ལི་མི་ཟེར་ཁོ་རའི་གི་མིང་འདི་ཨིན་པས། ཨ་ནི་སེམས་ཅན་ཚུ་གི་ནང་ན་ལས་ང་དྲག་ཤོས་ཅིག། སེམས་ཅན་འདི་ཚུ་གི་གྲངས་སུ་ལས་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་རྒྱལཔོ་དང་བློན་པོ་ཚུ་ཡོད་པའི་གི་གྲལ་ཁ་ལས་ཏེ་ང་བློན་པོ་ཨིན་ཟེར། བློན་པོ་གི་ནང་ན་ལས་དེ་ལས་ཆོས་བློན་ཨིན་ཟེར། ཏེ་ང་མི་དགེ་བ་འདི་ཚུ་སྤང་། ཏེ་དགེ་བ་འདི་ཚུ་སྒྲུབ་ཨིན། དེ་འབད་ནི་འདི་གིས་ང་ལུ་ཆོསཔ་ཨིན་ཟེར་སླབ་ད་རུང་བཏུབ་ཟེར། དེ་ར་མ་ཚད་ང་སྡོད་སའི་གི་ས་གོ་འདི་དེ་ལས་རྡོ་དང་རྩིགཔ་བྱག་གི་སྦུག་ལས་ཕར་སྡོདཔ་ཨིན། དེ་འབད་ནི་འདི་གིས་ང་ཉལ་ས་འདི་ཏེ་བྱག་དང་རྩིགཔ་ཨ་ནི་བྱག་ཕུག་ནང་ལས་ཕར་ཨིན། དེ་འབད་ནི་འདི་གིས་ང་སྒོམ་ཆེན་ཨིན་ཟེར་སླབ་རུང་བཏུབ་ཟེར་སླབ་མས་ལགས། ད་རིས་ང་ཏེ་ལཱ་ཁག་སྦེ་ར་ཇོ་རུ་ཁྱོད་ཏེ་མཇལ་བར་འོངམ་ཨིན་ཟེར། ཁྱོད་དེ་ནང་ལས་ཕར་ཕར་བྱོན་ཚུར་བྱོན་སྦེ་ཏེ་སྐུ་འོ་བརྒྱལ་འོང་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ལྟོ་ངེ་གི་ལག་པར་ཡོད་པའི་གི་ད་འདི་ཁ་དར་བདུད་བྷེ་བཏབ་ཡོད་མི་འདི་ཁ་ཙ་ཁ་ཉིནམ་ཅིག་ཁར་ལུ་ད་ཨ་ནི་ཕར་ལུ་ཏེ་བུམོ་ཅིག་འགྱོ་དེས་ཟེར། བུམོ་འདི་གིས་སླབ་མས་ཟེར་མས། མོ་ལྕང་ལོ་སྟོན་པའི་གི་བུམོ་ཨིན་ཟེར། མིང་འདི་ལུ་སེང་ལྕམ་འབྲུག་མོ་ཟེར་སེང་ལྕམ་ཨིན་ཟེར་སླབ་ཨིན་ཟེར་སླབ་མས། ད་ཨ་ནི་བུམོ་འདི་གིས་ད་ཨ་ནི་ནང་ལུ་རྒྱ་གར་གྱི་བློན་པོ་བེ་དཀར་ཟེར་མི་འདི་དང་གཅིག་ཁར་ཕྱད་པའི་གི་སྐབས་ལུ་དེ་ལས་ཏེ་ཨ་ནི་དར་འདི་དེ་ལས་ཏེ་བར་ན་ཁོ་གི་དམ་ཚིག་གི་རྫས་བཟུམ་ཅིག་སྦེ་ཏེ་བདུད་བྷེ་བཏབ་སྟེ་གི་སྦེ་ད་ཨ་ནི་སྦེ་བྱིན་མི་གི་དར་ཨིན་ཟེར། དེ་ལས་དེ་ནང་ལུ་ཁོང་གཉིས་ཀྱི་བར་ན་ཁོ་ལུ་མནའ་ཐེངས་གསུམ་བཞག་པའི་གི་མནའ་དར་འདི་ཨ་ནི་དར་ཨིན་ཟེར། དེ་ལས་གཅིག་གིས་གཅིག་སེམས་ཁ་ལས་མ་བརྗེད་ནི་གི་དྲན་མི་གི་དྲན་གླུ་བཟུམ་ཅིག་ད་ཨ་ནི་ཏེ་དར་འདི་ཨིན་ཟེར། ཨིན་ཟེར་ཅི་རུང་ར་མོ་རྒྱབ་ཐལ་བ་ཅིན་ཏེ་རྒྱ་གར་གྱི་བློན་པོ་འདི་གིས་ཏེ་དར་འདི་ང་ལུ་བྱིན་བཞག་སྦེ་ཁོ་ར་ལོག་ཡར་སོ་ཡི་ཟེར། དེ་འབད་ནི་འདི་གིས་ད་ད་རིས་ཏེ་གྲྭ་པ་ང་གིས་ཇོ་རུ་ཁྱོད་མཇལཝ་ད་ལུ་མཇལ་དར་བཟུམ་ཅིག་སྦེ་ག་ནི་ཕུལ་ནི་མེད་ཞིནམ་ལས་ཏེ་ང་གིས་དར་འདི་ཁྱོད་ལུ་ཕུལཝ་ཨིན་ཟེར། ཏེ་ཁྱོད་ལུ་ང་ཁྱོད་ལུ་བསམ་པ་དཀར་བའི་གི་བརྡ་མཚོན་བཟུམ་ཅིག་སྦེ་ཏེ་ཁྱོད་ལུ་ཕུལཝ་ཨིན་ཟེར། ཁ་དར་དཀརཔོ་འདི་བློ་ཕུགས་འདི་རྟ་ལུ་གཏདཔ་བཟུམ་ཅིག་འབད་བ་ཅིན་ནམ་ཕུགས་ག་ཅི་ལོ་ནམ་ཕུགས་རང་གི་རྒྱལ་སྲིད་འདི་རང་གི་རང་བཙན་འདི་ཆུ་ལུ་ཤོར་ཡི་ཟེར་དཔེ་ཡོད་ཟེར་སླབ་མས། ཨ་ནི་བཟུམ་སྦེ་སླབ་ཨིན་ཟེར་སླབ་མས་ལགས། ད་འཇིག་རྟེན་གྱི་དཔྱེ་གཏམ་ལུ་སླབ་སྟེ་འདུག་ལགས། ད་ང་བཅས་ར་བློ་ཡོད་ཚད་མེད་ཚད་རང་གི་ཕམ་སྤུན་ཆ་གཉེན་ཉེ་འཆམ་མཐུན་ད་ལྟོ་ཚང་འདི་ཚུ་ག་ར་ཕར་བཀོ་བཞག་སྦེ་རང་གི་བློ་འདི་ཁ་བ་འཕྲོ་བ་ཨ་ནི་རང་གི་ཨམ་ཟེར་སླབ་རུང་བཏུབ་པས། ཨམ་སྲུ་གཅིག་འདི་ལུ་གཏད་དེ་གི་སྦེ་དེ་ལས་ཏེ་ཕམ་སྤུན་ཆ་ཡང་བརྗེད་གཉེན་ཉེ་བ་ཡང་བརྗེད། ཨ་ནི་བཟུམ་ཅིག་འབད་བ་ཅིན་རྒྱུ་ནམ་རྒྱུན་རང་རྐྱངམ་ཅིག་སྤང་ནང་ལུ་ཐོནམ་ཨིན་ཟེར། རང་གི་བློ་འདི་རང་གི་ཨམ་སྲུ་དང་འདི་ཚུ་ལུ་གཏད་དགོ་སྨོ། དེ་འབདཝ་ད་ལུ་རང་གི་ཕམ་སྤུན་ཆ་དང་གཉེན་ཉེ་བོ་འདི་ཚུ་རྒྱབ་ཁར་བཅུག་བཞག་ནི་མི་འོང་ཟེར། ཨ་ནི་སྦེ་སླབ་ནི་ཡོད་སྨ་རེ་ཟེར་སླབ་མས། བུ་ཚ་བུམོ་དེ་ལས་དོ་རུང་རང་གི་བུ་དང་བུམོ་འདི་ཚུ་ལས་གནམ་མེད་ས་མེད་ཕངས་ཏེ་གི་སྦེ་གཅེས་གཅེས་ཀྱི་སྦེ་ལང་ཤོར་བཏང་ནི་མི་འོང་ཟེར་སླབ་མས། ཨ་ནི་སྦེ་གནམ་མེད་ས་མེད་བུ་དང་བུམོ་འདི་ཚུ་ལུ་གཅེས་སྦེ་ཨ་ཙི་ཙི་བཟོད་མ་ཚུགས་ཨ་ཙི་ཙི་བསད་མ་ཚུགས་པར་ཨ་ནི་སྦེ་ག་ཅི་ར་དྲག་པ་ཅིན་རྒྱུ་ནམ་རྒྱུན་བུ་དང་བུམོ་གིས་རང་ལུ་དགྲ་བྱམས་ཆེ་ དགྲ་བྱམས་ཆེ་བའི་ལོང་མི་ཨིན་ཟེར་སླབ་མས་ལགས། ད་ལྟོ་རང་གིས་ཕར་ད་ཨ་ཙི་ཙི་སླབ་མ་ཧུང་ཨ་ཙི་ཙི་རེ་ཟེར་མི་འོང་དེ་སྦེ། ད་ཨ་ནི་ཨ་ཙི་ཙི་སླབ་ཅིན་རང་གིས་ལང་ཤོར་བཏང་བཞག་ནི་དེ་གིས་དེ་ལས་ཕར་ད་རེ་ཟེར་མེད་པར་སྦེ་ཚུར་ད་དགྲ་སྦེ་འགྱུར་འོང་མི་སྨ་རེ་ཟེར་སླབ་འོང་མས་ལགས། ད་དེ་ར་མ་ཚད་རྒྱུ་ནོར་ལོངས་སྤྱོད་དགོ་ཟེར་སླབ་མས། དེ་འབདཝ་ད་ལུ་མཚམས་ཚད་ཤེས་དགོ་ཟེར་སླབ་མས། བསག་ནི་འདི་ཚོགས་བསག་ནི་མེན་པར་དགེ་བ་བསག་ནི་མེན་པར་བསག་ནི་འདི་རྒྱུ་ནོར་ལོངས་སྤྱོད་འདི་ར་ཨ་ནི་ར་མནོ་བསམ་བཏང་སྡོདཔ་ཅིག་ཨ་ནི་བསགས་སྡོད་པ་ཅིན་ཐ་མ་རྒྱུ་ནམ་རྒྱུ་རྒྱུ་ནོར་ལོངས་སྤྱོད་འདི་གིས་སྦེ་རང་གི་སྲོག་ཡང་བཅདཔ་ཨིན་ཟེར་མས། རང་གི་སྲོག་ཡང་རོགས་ཀྱི་ལག་པར་ཚུདཔ་ཨིན་ཟེར་སླབ་མས་ལགས། ད་ཨ་ནི་བཟུམ་མའི་གི་དཔེ་ལེ་ཤ་སླབ་ཨིན་པས་ལགས། ད་དཔེ་ལེ་ཤ་འདུག། ད་ཨ་ནི་ཚུ་ཅོག་ར་གཅིག་སྦེ་ད་རེ་རེ་བཞིན་དུ་ཏེ་སླབ་དགོ་པས་མིན་འདུག་ད། དེ་ར་མ་ཚད་ཏེ་སླབ་མི་ཟེར་མས། ཁ་ཙ་ཁ་ཉིནམ་ད་ནཱ་ལས་ཕར་འགྱོ་མི་གི་བུམོ་འདི་གིས་མོ་གླིང་དཀར་སྟོད་ཀྱི་བུམོ་སེང་ལྕམ་ཟེར་མི་འདི་ཨིན་ཟེར། མོ་ཕ་སྟོན་པ་ལྕང་ལོ་གི་བུམོ་ཨ་ནི་གི་གཅེས་གཅེས་ཕངས་ཕངས་འབད་བའི་གི་ཕྱུག་པོའི་བུམོ་འདི་ཨིན་ཟེར་སླབ་ཨིན་པས་ཟེར། མོ་གླིང་དཀར་སྟོད་ཀྱི་ནང་རྟེན་ཟེར་རུང་གླིང་དཀར་སྟོད་ཀྱི་བཅུད་ཟེར་རུང་དེ་ལས་ཏེ་མོ་ཨིན་ཟེར་སླབ་མས་ཟེར་སླབ་མས། ཨ་ནི་གི་བུམོ་འདི་ཕི་ག་ནི་མེད་པར་རང་ས་རྒྱུས་མེད་པའི་གི་གཡུས་ཁ་གླིང་པ་ལུ་མི་རྒྱུས་མེདཔ་ཅིག་འོང་ཞིནམ་ལས་དེ་ལས་ཏེ་ལམ་ཁ་ལུ་རྒྱུས་མེད་པའི་གི་མི་ཆ་རྒྱུས་མེད་པའི་གི་མི་རྒྱ་གར་གྱི་བློན་པོ་བེ་དཀར་ཟེར་མི་འདི་དང་གཅིག་ཁར་ལུ་ཕྱདཔ་ཅིན་དེ་ལས་ཏེ་ཕྱད་མི་ཤོང་པས། རང་གི་ནང་ན་གི་གསང་བ་ཡོད་རུང་གཏམ་ལོ་རྒྱུས་ཡོད་ཚད་ཅིག་ཨ་ནི་ཁོ་ལུ་བཤད་དེ་གི་སྦེ་སྙིང་གཏམ་ནང་ག་བཤད་དེ་གི་སྦེ་གསང་གཏམ་ནང་ག་ཨ་ནི་ཁོ་ལུ་བཤད་དེ་གི་སྦེ་ཏེ་མོ་ཐལ་སོ་ཡི་ཟེར། ཨ་ནི་འདི་ཚུ་འདི་ཚུ་འདི་ཟེར་རང་གི་བློ་འདི་རྒྱུ་ཆ་མེད་པའི་གི་མི་ལུ་བརྟེན་ནི་གི་མནོ་བསམ་བཏང་བཞགཔ་ཨིན་པས་ཟེར་སླབ་མས་ལགས། རང་གི་བློ་འདི་རྒྱུ་ཆ་མེད་པའི་མི་ལུ་བརྟེནམ་མ་ཚད་ནང་ཆུང་ཤོས་རང་གི་གཟུགས་ཡང་རང་གིས་བདག་འཛིན་འབད་མ་ཚུགས་པར་ཨ་ནི་སེང་ལྕམ་འདི་གིས་དེ་ཚེ་ཨ་ནི་གི་ས་གོ་འདི་ནང་ལུ་རྒྱ་གར་གྱི་བློན་པོ་བེ་དཀར་ཟེར་མི་འདི་དང་གཅིག་ཁར་ལུ་མོ་ལུས་འབྲེལ་ཤོར་སོ་ཡི་ཟེར། དེ་ལས་དེ་གིས་མ་ཚད་པར་མོ་ར་གི་ཕ་མ་གིས་གནང་མི་གི་རོགས་ནང་གཟུགས་ད་ཨ་ནི་འདི་མོ་ར་གིས་བདག་འཛིན་འབད་མ་ཚུགས་པར་དེ་ལས་ཏེ་ཨ་ནི་ཁོང་གི་རྒྱ་གར་གྱི་བློན་པོ་འདི་ལུ་བྱིན་ཏེ་གི་སྦེ་ད་ཨ་ནི་སྦེ་ཐལ་སོ་ཡི་ཟེར་སླབ་མས། རང་གི་ཁ་འདི་རང་གིས་བདག་འཛིན་འབད་མ་སྡོད་པར་སྦེ་ཁ་ལས་མར་ལུ་གཏམ་གཞན་དང་གཞན་ནི་སླབ་ས་སླབ་ས་བ་གི་བར་ན་ཁོ་ལུ་མནའ་བཞག་པས་ཟེར། ཨ་ནི་ཁ་བདག་འཛིན་འབད་མ་ཚུགས་པར་མནའ་ཡང་ཨ་ནི་སྦེ་བསྐྱལ་ཏེ་གི་སྦེ་འདུག་ཟེར་སླབ་མས། ད་ཨ་ནི་བཟུམ་གྱི་འབད་བཞག་འདི་མཐོང་པའི་སྒང་ལས་བྱི་ཙི་སྒོམ་ཆེན་ཟེར་སླབ་དོ་བཟུམ་ཅིག་མས་ལགས་ང་བཅས་ར། ཏེ་བྱི་ཙི་སྒོམ་ཆེན་ང་ཡང་ད་ཨ་ནི་སྤང་ནང་ལུ་འཁྱམས་སྦེ་སྡོདཔ་ད་ལུ་མོ་གི་འབད་བཞག་མོ་གི་བློ་སླབ་ཐངས་མནོ་བསམ་བཏང་ཐངས་བལྟ་སྟེ་གི་སྦེ་བྱི་ཙི་སྒོམ་ཆེན་ང་ཡང་ཨའུ་ཨ་ནི་བུམོ་འདི་གི་སེང་ལྕམ་ཟེར་མི་གི་བུམོ་འདི་གི་མགུ་ཏོ་ནང་ལུ་སླེབས་མིན་འདུག་ཟེར་ང་མནོ་བསམ་བཏང་ཡི་ཟེར། ག་དེམ་ཅིག་སྦེ་མོ་གི་མགུ་ཏོ་ནང་ལུ་སླེབས་ཡོད་རུང་མོ་གི་མགུ་ཏོ་ནང་གི་སླེབས་འདི་དུད་འགྲོ་སེམས་ཅན་གྱི་སླེབས་བཟུམ་ཅིག་བ་གིས་དེ་ལས་མིན་འདུག་ཟེར་མནོ་བསམ་བཏང་ཡི་ཟེར་སླབ་མས། ག་དེམ་ཅིག་སྦེ་མོ་ལུ་དབང་ཚད་མེད་པ་ཨིན་མས། མོ་ལུ་དབང་ཚད་ཡོདཔ་བཟུམ་ཅིག་འབད་བ་ཅིན་མོ་གིས་མོ་རའི་གི་རྒྱལ་ཁབ་ལུ་གནོད་ནི་གི་ལཱ་མོ་རའི་གི་ཕ་གི་ཕ་གཞིས་ཕ་ཁྱིམ་ཨ་ནི་འདི་ཚུ་བཤིག་བཏང་ནི་གི་མནོ་བསམ་དེ་མོ་གིས་བཏང་ནི་བཟུམ་ཅིག་འདུག་ཟེར། ཨ་ནི་འབདཝ་ད་ལུ་མོ་གི་སེམས་འདི་ཆུ་བཟུམ་ཅིག་ཨིན་པས་ཟེར་མནོ་བསམ་བཏང་ཡི་ཟེར་མས། མོ་གི་སེམས་འདི་འཇམ་ར་འཇམ། མོ་གི་སེམས་འདི་སྙིང་པོ་ཏིང་ཏེ་མ་པ་ལས་ར་མིན་འདུག་ཟེར་མནོ་བསམ་བཏང་ཡི་ཟེར་སླབ་མས། མོ་དང་གཅིག་ཁར་ལུ་སྡོམ་སྡོད་པ་ཅིན་ལྟ་མ་མོ་གིས་སྙིང་གཏམ་བཤད་པས་ཟེར་འབད་ཞིནམ་རང་གི་གསང་གཏམ་ཡོད་རུང་རང་གི་དགྲ་བྱམས་ཆེན་གྱི་རྣམ་ཅོ་ཁ་ལས་ཕར་ལུ་གསང་བ་འདི་ཚུ་སླབ་ནི་གི་ཉེན་ཁ་འདུག་ཟེར། དེ་ལས་མོ་གི་ཁ་རྒྱས་ས་བལྟ་མོ་གི་ལོ་རྒྱུས་སླབ་ས་བལྟ་བ་ཅིན་མོ་གི་ཁ་ལས་ཕུང་མོ་གི་ཁ་ལས་རོགས་ཀྱི་རོགས་འཆམ་མཐུན་དང་དུས་ཚོད་ཀྱི་བར་ན་ཀོ་ལུ་སྤྲོ་ཁ་སླབ་ནི་གི་ཁ་ཅིག་མོ་ལུ་ཡོད་ར་འདྲ་ཟེར། མོ་གི་ཁ་འདི་ལུ་བསྟུན་ཞིནམ་ལས་མོ་རའི་གི་ཕམ་འདི་ཚུ་ལུ་སྟབས་མ་བདེཝ་དེ་ལས་ཏེ་ཆག་སྒོ་ཨ་ནི་ལེ་ཤ་ར་ཐོབ་ཐོབ་ར་འདྲ་བའི་གི་མི་ཅིག་ཨིན་ར་འདྲ་ཟེར། དེ་ལས་ཏེ་གཏམ་བཟང་པོ་འདི་ཚུ་རོགས་ལུ་ཤོར། གཏམ་ངན་པ་འདི་ཚུ་རང་གི་མགུ་ལས་མར་འོང་ནི་གི་བུམོ་ཅིག་ཨིནམ་བཟུམ་སྦེ་ང་ཨ་ནི་སྦེ་མཐོང་ཅི་ཟེར། བྱི་ཙི་སྒོམ་ཆེན་ང་གིས་དེ་ཚེ་སྤང་ནང་ལས་མོ་གི་འབད་བཞག་འདི་བལྟ་སྟེ་གི་སྦེ་ཨ་ནི་སྦེ་ཉན་སྡོདཔ་ད། ཨ་ནི་སྦེ་བལྟཝ་ད་ལུ་མོ་གི་ལེབ་ར་ཟེར་རུང་ར་གདོང་འདི་ར་ཨིན་པས་ཟེར་སླབ་མས། ཨ་ནི་ཅིག་མ་གཏོགས་ཅིག་ལུ་མོ་གི་གདོང་ལས་མཛེས་འདི་ལུ་བལྟ་ཞིནམ་ལས་མི་ཚེ་གཅིག་གི་གཏད་རོགས་མི་ཚེ་གཅིག་གི་གཉེན་རོགས་འབད་ནི་ཟེར་སླབ་པ་ཅིན་འདི་ས་དང་སྤུ་ལས་ར་ཕན་མི་ཐོགས་ནི་བཟུམ་ཅིག་འདུག་སྨ་རེ་ཟེར་སླབ་མས་ལགས། ད་རུང་ནཱ་ལས་མར་ད་ཨ་ནི་བཟུམ་གྱི་མོ་གི་ལེ་ཤ་འདུག་ལགས། ད་ག་དེ་སྦེ་ཟེར་ཅི་རུང་ར་མོ་དང་གཅིག་ཁར་འདི་ཨ་ནི་བཟུམ་གྱི་མནོ་བསམ་བཏང་ཡུན་རིངམོ་ག་ཅི་ར་གཅིག་ཁར་སྡོདཔ་བཟུམ་ཅིག་འབད་བ་ཅིན་ངན་པ་ཙང་ཙ་ར་ཕུང་གི་གཞི་ལེ་ཤ་འོང་ནི་གི་ཉེན་ཁ་འདུག་ཟེར། ད་མོ་དང་གཅིག་ཁར་ལུ་ག་ཅི་ར་ཡུན་རིངམོ་སྦེ་གཅིག་ཁར་ལུ་སྡོདཔ་བཟུམ་ཅིག་འབད་བ་ཅིན་རང་གིས་རང་ལུ་འཁོར་བའི་གི་ལྷ་དང་སྲུང་མ་འདི་ཚུ་ཡང་འདྲེ་སྦེ་འོང་ནི། རང་ལུ་འཁོར་བའི་གི་ལྷ་དང་སྲུང་མ་ཆོས་སྐྱོང་འདི་ཚུ་ཡང་འདྲེ་སྦེ་འགྱོ་ཞིནམ་ལས་རང་ལུ་གནོདཔ་སྦེ་འགྱོ་ནི་གི་ཉེན་ཁ་འདུག་ཟེར། ཨ་ནི་བཟུམ་གྱི་མནོ་བསམ་བཏང་མོ་གི་འབད་བཞག་བཅའ་བཞག་དེ་ལས་མོ་གི་ལཱ་འབད་ཐངས་ཨ་ནི་ཚུ་ལུ་བལྟ་སྟེ་གི་སྦེ་རྗེ་བཙུན་སྒོམ་ཆེན་ང་ཡང་སེམས་ཀྱི་གཏིང་ལས་ར་སྐྱོ་བ་སྐྱེས་ཅི་ཟེར། ཧའུ་ང་མི་བཟུམ་ཅིག་འབད་བ་ཅིན་གླིང་དཀར་སྟོད་ཀྱི་དཔའ་བརྟུལ་འདི་ཚུ་གིས་མོ་རྐྱངམ་ཅིག་ཨ་ནི་སྦེ་བཏང་སྦེ་གླིང་དཀར་སྟོད་ལུ་སྡོད་མི་གི་དཔའ་བརྟུལ་འདི་ཚུ་གིས་མོ་གི་རྟིང་བདའ་སྟེ་ཨ་ཙི་ཙི་བལྟ་བར་མི་འོང་། དེ་ལས་མོ་ལུ་རྩད་གཅོད་ཅིག་བཏང་ནི་མེདཔ་ནང་ཁུ་སིམ་སི་སྦེ་སྡོདཔ་ཨིན་མས་སྨོ་ཟེར། ད་དེ་འོ་དེ་ཇོ་རུ་ཁྱོད་ར་གླིང་ལུ་མ་འགྱོ་བར་སྦེ་ལོག་སྟེ་གི་སྦེ་ཁུ་སིམ་སི་སྦེ་སྡོད་པ་ཅིན་ཏེ་མི་དྲག་ག་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ཇོ་རུ་ཁྱོད་ཀྱི་ཐུགས་ལུ་ད་ཨ་ནི་བསྣམས་ད་ཟེར་འབད་ཞིནམ་ད་སྐབས་འདི་བདུད་བྷེ་མགུ་བཏགས་མི་འདི་ཇོ་རུ་ལུ་དེ་ལས་གདོང་ཁ་ལུ་བཀོ་བཞག་སྦེ་འབད་ཞིནམ་རྗེ་བཙུན་སྒོམ་ཆེན་འདི་ལོག་སྟེ་གི་ར་རོགས་ཁོ་རའི་གི་ས་གོ་ཏེ་བྱག་གི་སྲིབ་གུ་ནང་ལས་ཕར་ལུ་དེ་ལས་འཛུལ་ཡར་སོ་ཡི་ཟེར་ཨིན་པས་ལགས། ཏེ་དུས་ཚོད་དེ་གི་སྐབས་ལུ་སེང་ལྕམ་འདི་གནམ་མེད་ས་མེད་ངོ་ཚ་ཅི་ཟེར་ཨིན་མས། ཝའི་ཨ་ནི་བཟུམ་གྱི་བྱིའུ་ཙི་ཅིག་གིས་ངེ་གི་སྐྱོན་ཨ་ནི་སྦེ་སླབ་སྡོད་མས་ཟེར། ཏེ་དེ་ཁར་ཧེ་མ་མོ་ར་གིས་འབད་ཚར་ཡི་པ་ཏེ་སྨོ་ཤིག་ལགས། ཁོ་དང་གཅིག་ཁར་ཕྱད་གཉེན་སྡོམ་ནི་གི་ལོ་རྒྱུས་སླབ། ད་འདི་ཚུ་ཡང་བདུད་བྷེ་བཏབ་བྱིན། ག་ར་མོ་ར་འབདཝ་འབད་ནི་འདི་གིས་མོ་ཧེ་མ་ལས་མོ་ར་གིས་འབད་མི་གི་ལཱ་འདི་སེམས་ཁར་དྲན་ཞིནམ་ལས་གཟུགས་ཁ་ལས་མར་རྔུལ་ནག་ཐོན། དེ་ལས་ཏེ་ངོ་ཚ་སྟེ་གི་སྦེ་ག་ཅི་འབདཝ་དྲག་ག་མ་ཤེས་པར་ད་ཨ་ནི་སྦེ་ལུས་སོ་ཡི་ཟེར་ཨིན་མས་ལགས། ཏེ་དེའི་སྐབས་ལུ་དེ་ལས་དོ་རུང་ཇོ་རུ་འདི་གིས་ཚར་གཅིག་དགའ་སྦེ་འབད་ཞིནམ་ཝའི་སེང་ལྕམ་མ་ཟེར། ཕར་ཁྱོད་འདི་མ་པ་ལས་ར་ངེ་གི་མིག་ཏོ་ཁར་མཐོང་མི་འདི་འདི་ཕར་བཞག། ང་གིས་དོ་རུང་མིག་ཏོ་ཁར་མ་མཐོང་མི་བྱིའུ་ཙི་ཅིག་གིས་ཨ་ནི་སྦེ་སླབ་མས། ཁྱོད་ཨ་ནི་བཟུམ་ཚུན་ཚོད་ཀྱི་ནང་འཁོད་ལུ་བྱིའུ་ཚ་དྲགས་ཨིནམ་འདི་ང་རྩ་དང་སྤུ་ལས་ར་མ་ཤེས་སྨ་རེ་ཟེར་སླབ་མས་ལགས། ད་ལྟོ་ང་ལྟཝ་ད་ལུ་ཨ་ནི་བཤད་མི་གི་བྱིའུ་ཙི་འདི་གིས་བཤད་མི་གི་གཏམ་འདི་བདེན་པ་མ་གཏོགས་ཅིག་འདི་རྫུན་མ་འདི་རྩ་དང་སྤུ་ལས་ར་མེནམ་བཟུམ་ཅིག་འདུག། དེ་ཚུ་ཡང་ང་གིས་ཆ་ཚང་སྦེ་གླིང་དཀར་སྟོད་ལུ་ལྷོདཔ་ད་ལུ་ཚར་གཅིག་བཤད་ར་བཤད་གེ་སྨ་རེ་ཟེར་འབད་ཞིནམ་དེ་ལས་ཏེ་ད་འདི་ཧེམ་ཅུང་ནང་བཙུགས་སྦེ་འབད་ཞིནམ་དེ་ལས་ཏེ་ད་འབདན་འགྱོ་གེ་ཟེར་སླབ་སྦེ་ཏེ་ལོག་བྱོནམ་ད་ལུ་སེང་ལྕམ་འདི་ག་ནི་ཞུ་མ་ཧུ་མ་དེ་ལས་ནཱ་ལས་ཕར་དོ་རུང་རིམ་པ་བཞིན་དུ་འགྱོ་བའི་ལམ་ཁ་ལུ་དོ་རུང་གཉིས་པ་ལུ་དོ་རུང་སེང་ལྕམ་འདི་གིས་ནི་བེ་རི་ཉི་མ་རྒྱལ་མཚན་ཟེར་མི་འདི་དང་གཅིག་ཁར་ལུ་ཁ་ཏ་རྐྱབ་བཅུག་པ་ཏེ་སྨོ་ལགས། དོ་རུང་གཅིག་དང་གཅིག་ཁར་ཨ་ནི་ཁར་ལུ་དེ་ལས་ཏེ་ཡོད་པའི་གི་ས་གོ་འདི་ནང་ལུ་ཁོང་གཉིས་འཛོམས་བཞག། ཨ་ནི་ཁར་འཛོམས་ཡི་པ་ཏེ། ཨ་ནི་ཁར་ལྷོདཔ་ད་འབད་བ་ཅིན་ས་གོ་འདི་ནང་ལུ་གནམ་མེད་ས་མེད་མེ་ཏོག་ཅིག་རེ་སྣ་ཚོགས་འཇའ་ཆི་ཆི་སྦེ་ཤར་ཏེ་འདུག་ཟེར་མས། ད་ཨ་ནི་ཁའི་གི་མེ་ཏོག་འདི་གི་ཏེ་ཁ་ལས་མར་ལུ་དེ་ལས་ཏེ་སྦྱངམ་འདི་རུ་ཟེར་སྐད་ཟིར་ཟིར་ཟེར་ཏེ་སྐད་ཨ་ནི་སྦེ་དེ་ལས་ཏེ་འདུག་ཟེར་སླབ་མས། ཏེ་དོ་རུང་ཇོ་རུ་འདི་གིས་སླབ་ཡི་ཟེར་མས། ཝའི་སེང་ལྕམ་མ་ནཱ་ཉན་ཤིག། ཨ་ནི་སྦྱངམ་འདི་ཚུ་གི་སྐད་ཧེ་མས་ས། སྦྱངམ་འདི་ཚུ་གིས་ཅིག་སླབ་ནི་བཟུམ་ཅིག་འདུག་ར་འདུག་ཟེར། ཁྱོད་ར་ནཱ་དེ་སྦེ་ཚར་གཅིག་ཉན་ཤིག་ཟེར། ཏེ་ཉན་ལྟཝ་ད་འབད་བ་ཅིན་ཏེ་དོ་རུང་སླབ་ཡི་ཟེར་མས། སྦྱངམ་འདི་གིས་སྦྱངམ་གཅིག་གིས་སེང་ལྕམ་འདི་དང་བེ་རི་ཉི་མ་རྒྱལ་མཚན་གཉིས་ཨ་ནི་ནང་ལུ་མནའ་བཞག་བཞགཔ་ཨིན་ཟེར། མནའ་གི་རྟེན་སྦེ་ཁོང་གཉིས་མཇལ་ནི་གི་དོན་ཆེད་ལུ་དེ་ལས་ཏེ་སེང་ལྕམ་གྱི་ཨོལ་ལྐོག་ཁར་བཏགས་མི་གི་གསེར་གྱི་གའུ་ཨིན་ན་ཅིག་ཨིན་མས་ད་སྨོ་ལགས། ཨ་ནི་དེ་ལས་ཏེ་བེ་རི་ཉི་མ་རྒྱལ་མཚན་ཟེར་མི་འདི་ལུ་སྤྲོད་ད་ཡོད་པ་ཏེ། ཨ་ནི་སྤྲོད་བཞག་མི་འདི་ད་རིས་སྦྱངམ་ང་གིས་ ཨརཝ་བརྐུ་སྦེ་འབག་འོངམ་ཨིན། ད་ང་ལུ་འགྱོད་པ་མིན་འདུག། ཁྱོད་ལུ་བྱིན་ནི་ཨིན་ཟེར་སྦྱངམ་འདི་གིས་ཨ་ནི་སྦེ་སླབ་ཨིན་པས་ཟེར་སླབ་མས་ལགས། ཏེ་ཨ་ནི་སྦེ་སླབ་ད་ལུ་ཤེལ་ལྕམ་འདི་གིས་གོ་ཁོ་གིས་གོ་ཡི་ཟེར་མས། དེ་ལས་ཏེ་དོ་རུང་ཇོ་རུ་འདི་གིས་ཨ་ཙི་ཙི་ཙིགཔ་ཟ་ཡི་ཁུངས་སྦེ་ཟེར། ཨའོ་ཝའི་ང་ཇོ་རུ་འདི་འབོ་བ་ལུ་འབོ་བར་འོང་མི་གི་མི་འདི་ཁྱོད་བཟུམ་ཅིག་ཝའི་ང་དབང་ཐང་རླུང་རྟ་བརྟན་མི་གི་བུ་མི་བུ་ཟེར། ང་ཚེ་གཅིག་ལུས་གཅིག་ར་མནོ་བསམ་བཏང་ས་ཅི་རུང་ར་མནོ་བསམ་བཏང་མ་ཚུགས་པའི་གི་མཐའ་ཐུག་གི་ལཱ་ཨ་ནི་བཟུམ་ཙང་ཙང་འབད་མི་གི་མི་ཅིག་དང་གཅིག་ཁར་ལུ་ཁ་ཐུག་རྐྱབ། ང་འབོ་མི་གི་མི་འདི་ཨ་ནེམ་ཅིག་ཨིན་པས་ཟེར། ག་དེ་སྦེ་ཨིན་ས་ཅི་རུང་ར་ད་འབདན་ཁྱོད་ཀྱི་ལོ་རྒྱུས་འདི་གླིང་གི་སྤྱི་དཔོན་དང་རྒྱ་ཚ་ཞལ་དཀར་གྱིས་གཙོས་དེ་ལས་ཁྱོད་རའི་གི་ཡབ་ལྕང་ལོ་སྟོན་པ་ཨ་ནི་ཚུ་གིས་གཙོས་པའི་གི་གླིང་གི་མི་འདི་ཚུ་ལུ་ཁྱོད་ཀྱི་སྐོར་ལས་མ་འཁྲུལ་འཁྲུལཔ་དེ་ལས་གོ་བརྡ་མ་འཁྲུལ་འཁྲུལཔ་ཅིག་སྤྲོད་དགོ་པས་སྨ་རེ་ཟེར། ཨ་ནི་སྦེ་མ་འཁྲུལཔ་བཟུམ་ཅིག་འབད་བ་ཅིན་ད་མ་གནམ་མེད་ས་མེད་མི་ཁྱོད་ལས་བརྟེན་ཏེ་སྦེ་གླིང་དཀར་སྟོད་ལུ་ཉེན་ཁ་སྦོམ་ད་མ་འདུག་སྦོམ་ཁ་སྦོམ་སྦེ་ར་འདུག་ནི་ཨིན་པས་ཟེར། ཏེ་ཨ་ནི་སྦྱངམ་འདི་གིས་འབག་འོང་མི་གི་གསེར་མགུ་འདི་ཁྱོད་ཀྱི་ཨིན་ན་མེན་ཟེར། ཨ་ནི་སྦེ་གསུངམ་ད་ལུ་དེ་ལས་ཤེལ་ལྕམ་འདི་ཧེང་སྐལ་ར་ངོ་ཚ། དེ་ལས་ག་ཅི་འབདཝ་དྲག་ག་མ་ཤེས་པར་འབད་ཞིནམ་ཤེལ་ལྕམ་འདི་གིས་ཕྱག་འཚལ་སྦེ་འབད་ཞིནམ་དེ་ལས་ཏེ་ཇོ་རུ་འདི་ལུ་སླབ་ཨིན་ཟེར་མས། ཡ་ཨ་ཁུ་ཇོ་རུ་ཇོ་སྐྱེས་རིན་པོ་ཆེ་ཟེར། ཁྱོད་ཇོ་རུ་དགོངས་པ་འདི་མཐོ་ར་མཐོ་ཡི་ཟེར། ད་ཁྱོད་སངས་རྒྱས་ཀྱི་སྤྲུལ་པ་ར་ཨིན་པས། ང་གིས་ཁྱོད་ཚུར་གསན་ན་ང་གིས་ཁྱོད་ལུ་ཞུ་ནི་གི་གཏམ་དང་ལོ་རྒྱུས་དེ་སྦེ་ཡོད་ཟེར་ཞིནམ་ཤེལ་ལྕམ་འདི་གིས་དེ་ལས་གླུ་ཅིག་དེ་ལས་གུང་སེང་དྲུག་འགྱུར་ཟེར་མི་འདི་ལུ་དྲངས་སྦེ་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ཨ་ནཱ་བཞག་གེ་ལགས། ད་རེས་ལགས་སོ།